Hello everyone, སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་སྐལ་ལྡན་རྡོ་རྗེ། Welcome to the brand new talk show ལགས། Ride to the Hour ལགས། I'm really excited to do this for the first time ལགས། We don't have a talk show like སྨོ་ལགས། མུ་བི་གི་འདི་ཡོད་པ་ཧེ་མ་ལས་ར། So ད་ལྟོ་གི་ཐད་ཁར་འབད་བ་ཅིན it's entirely music video ལགས། I'm really happy to do this. I'm really grateful to the director, the founder of this talk show ལགས། དགེ་ལེགས་དབང་ཕྱུག་ལགས, who's extremely talented, who's also the founder of Gele Visual. Well, I'm sure ག་ར་གིས་ཏེ་ཐུགས་བསམ་བཞེས་བཞེསཔ་འོང་། ཏེ་ག་ཅི་གི་ཊོག་ཤོ་ཨིན་ན་ཟེར་མནོ་མནོཝ་འོང་། ཏེ་ཊོག་ཤོ་ཟེར་རུང་ཏེ་མ་པ it's a launch of new music video ལགས། by དགེ་ལེགས་དབང་ཕྱུག་ལགས། ཏེ་ཁོ་གིས་ད་ལྟོ་ཚུན་ཚོད་ཏེ་མིའུ་ཟིག་བི་ཌིའོ་ལེ་ཤ་ཅིག་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་འབད་བ་ཅིན་གསརཔ་ཅིག་མས། ཏེ་ཞབས་གྲས་འདི་གནམ་མེད་ས་མེད་ཧིང་ཏོག་ཏོ་འདུག། ཏེ་ཞབས་གྲས་ཀྱི་མིང་འདི་འབད་བ་ཅིན་མི་ཁ་ལེགས་ཤོམ་ཟེར་ལགས། ཏེ་ཞབས་གྲས་འཐེན་མི་ཕོ་འདི་ག་སྨོ་ཟེར་བ་ཅིན་ཧིང་ག་རྒྱལ་མཚན་ཀིང་རྒྱལ་ལགས། ཏེ་ཁོ་གིས་ཏེ་ཞབས་གྲས་ལེ་ཤ་ཅིག་ར་ཏེ་བརྩམས་ཏེ་འདུག་ཟེར་ཞུ་ནི་སྦེ་ལགས། ཞབས་གྲས་འཐེན་སྦེ་ཏེ་གློག་བརྙན་ནང་ལུ་ལེ་ཤ་ཅིག་ར་འཐེན་ཏེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་གནམ་མེད་ས་མེད་སེམས་དགའ་ལགས། ཁོ་དང་པ་ཆེ་བས་སྨོ་ལགས། ད་ཁག་ཆེ་ཤོས་འདི་ར་ལགས། The male actor ལགས of this music video ལགས, who don't need introduction at all ལགས. I'm sure people must have seen him on TikTok all the time trending ལགས. Let us introduce བསོད་ནམས་རྒྱ་མཚོ་ལགས། And now we have a very talented, like, it's a must ལགས. བཟོ་བཟོ་མི་ལགས། Makeup artist. She's also a makeup artist and choreographer of this music video ལགས. So let us welcome སྙིང་རྗེ་ལྷ་མོ་ལགས། Welcome to the show ལགས། ཏེ་དང་པ་ར་ཏེ་ད་དྲི་བ་མ་ཞུ་ཧེ་མ་སྨོ་ལགས། ཏེ་ག་ར་ལུ་ལགས་བཀྲ་ཤིས་བདེ་ལེགས་སྦོམ་ཡོད་ཟེར་ཞུ་ནི་སྦེ། ཏེ་མིའུ་ཟིག་བི་ཌིའོ་འདི་ང་གིས་བལྟ་ཡི། གནམ་མེད་ས་མེད་ཏེ་ང་རའི་ཁ་ཐུག་ལས་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་མཐོང་ཡི་ལགས། ཨ་ནི་སྦེ་བལྟ་འབདཝ་ད་ཏེ་ལྟདམོ་གཟིགས་མི་ཆ་ཁྱབ་ཀྱིས་ཏེ་སྤྲོ་བ་བྱུང་ཟེར་ཨ་ནི་སྦེ་མནོཝ་མས། ང་རའི་གི་ཁ་ཐུག་ལས་འབད་བ་ཅིན། ད་ང་རའི་གི་དྲི་བ་དང་པམ་འདི་ར་སྨོ་ལགས། ད་བཀོད་ཁྱབ་ཟེར་རུང་སྨོ་ལགས། Director of this music video ལགས། དགེ་ལེགས་བི་ཤུ་ལགས། So I just want to know ལགས། ང་གནམ་མེད་ས་མེད་ཨ་ནི་ནཱ་གི་ཀོལ་འོངམ་ཅིག་སྨོ་ལགས། ང་གནམ་མེད་ས་མེད་སེམས་དགའ་ཡི་ཟེར་ལགས། Because ད་ནཱ་གིས་ཨ་ནི་སྦེ་གསུངས་ཏེ་ད་ཊོག་ཤོ་ཅིག་ཡོད་ཟེར། ད་ང་གིས་སྦེ་ཏེ་ཧོསཊ་ཅིག་འབད་ཚུགས་པ་ཅིན་ཟེར་ང་ནི་གོ་ཅིག་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ང་ཧེ་མ་ལས་ལགས་ཨ་ནི་བཟུམ་སྦེ་འབད་ནི་གི་མནོ་བསམ་འདི་འདུག། དེ་འབདཝ་ད་ད་རིས་ལགས། Thank you so much for making this happen ལགས། ད་I want to know ལགས། ང་རའི་གི་ཁ་ཐུག་ལས་སྨོ་ཤེས་དགོ་མནོ་ཡི། དེ་མ་ཚད་ཏེ་ལྟདམོ་གཟིགས་མི་ཆ་ཁྱབ་ཀྱི་ཁ་ཐུག་ལས་ཤེས་དགོ་མནོ་འོང་ཟེར་མནོཝ་མས། ད་ཨ་ནི་འབདཝ་ད་ལགས་ཨ་ནི་ཊོག་ཤོ་འདི་སྨོ་ལགས། ཏེ་ག་ཅི་སྦེ་ལགས་ནཱ་གིས་དམིགས་ཡུལ་ག་ཅི་མནོ་བསམ་བཏང་སྦེ་ཏེ་གཞི་བཙུགས་གནང་གནངམ་སྨོ་ལགས། ཨ་ནི་ཅིག་ནཱ་གིས། Thank you སྐལ་ལྡན། ད་ཕརསཊ་ར་ཁྱོད་ལུ་ཨ་ནི་ཐེངཀ་ཡུ་སླབ་ནི་འདི། ང་གིས་ཁྱོད་ལུ་ཀོལ་འབདཝ་ཅིན་ཏེ་ང་བཅས་ཀྱི་ཨ་ནི་ད་ལྟོ་Ride to the Hours སྨོ། ཨ་ནཱ་ལུ་ཧོསཊ་དགོ་པས་སླབ་ཅིན་ཁྱོད་ཀྱིས་ཁ་འཛིན་མི་འདི་གིས་ང་ཡང་སེམས་དགའ་ཡི་སྨོ། སེ་ཀེནཌ་ལི་ད་ང་བཅས་ནཱ་གི་ཨ་ནི་ག་ཅི་ལོ་ད་རུ་མརསི་ཀི་ཅེན་ལུ་ཡང་ཐེངཀ་ཡུ་ཟེར་ཞུ་ནི། ད་མ་ད་རུང་གོ་སྐབས་མི་ཐོབ་དོ། ད་ཁྱོད་ཀྱི་དྲི་བ་གི་ལན་བཟུམ་སྦེ་ང་གིས་ཨ་ནི་ད་ལྟོ་Ride to the Hours སླབ་མི་འདི་ད་མེན་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཊོག་ཤོ་ལེ་ཤ་འདུག། ཏེ་ང་བཅས་ཀྱི་འདི་ད་མིའུ་ཟིག་བི་ཌིའོ་གི་སྐོར་ལས་MTV ཟེར་ཞུ་མི་མངམ་གིས་ར། ཨ་ནི་སྐོར་ལས་ཏེ་རྐྱངམ་ཅིག་ཨིན་ན་ཟེར་བ་ཅིན་ད་ཨ་ནཱ་ལུ་ག་ཅི་ང་བཅས་ཀྱིས་མ་འདྲཝ་སི་པེ་ཤལ་ཅིག་ག་ཅི་ཡོད་སླབ་པ་ཅིན་ང་བཅས་ད་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་སྨོ། འདི་ནང་ལུ་20རྫོང་ཁག་ནང་ལུ་ད་ཊེ་ལེནཊ་ཡོད་མི་སྐད་ཡོད་མི་སྨོ་ཨེཀ་ཊིང་གི་ཐད་ཁར་ལས་ཌེན་སིང་ག་ཅི་ར་འབད་རུང་ཊེ་ལེནཊ་ཡོད་མི་ལེ་ཤ་འདུག་པ། སོ་ཨ་ནི་ཚུ་ད་ཨ་ནི་ཤོ་ལུ་བརྟེན་ཏེ་གིས་སྦེ་ཨ་ནི་མིའུ་ཟིག་བི་ཌིའོ་ནང་རྩེད་མི་འདི་ཚུ་ང་བཅས་ཀྱིས་ཨ་ནི་ད་གཅིག་ཁར་འབྲེལ་བ་འཐབ། ད་ཁོང་གི་སའིཌ་ནང་ལས་ཡང་ད་མ་ཞུ་ནི་ལེ་ཤ་འོང་སྨོ། ཨ་ནི་འབདཝ་ད་ལུ་མེན་ར་ཁོང་གི་ལྕོགས་གྲུབ་འདི་བརྟེན་སྦེ་མི་སེར་འདི་ཚུ་ལུ་ང་བཅས་ཀྱིས་ཨིན་ཊྲོ་ཌིའུསི་བཟུམ་སྦེ་ཁོང་ལུ་མི་ཨ་ནི་ལུ་ཨ་ནེམ་ཅིག་ལྕོགས་གྲུབ་འདུག། མི་ཨ་ནི་གིས་ཨ་ནེམ་ཅིག་འབད་ཚུགས་ཟེར་མི་འདི་ད་ལྟོ་འབད་ས་ཁོང་ནིའུ་ཕེསི་སྦེ་ཡར་སོང་ནུག་པ། ད་ག་ར་གིས་ངོ་མ་ཤེས་ད་མི་གསརཔ་ཙང་ཙང་མི་ག་ཨིན་ན་ཟེར་ཐུགས་བསམ་བཞེས་འོང་། ཏེ་ཨ་ནི་ཐུགས་བསམ་བཞེས་མི་འདི་ཚུ་ལུ་དོན་ཅིག་ར་ང་བཅས་ཀྱིས་ཁོང་གི་ལྕོགས་གྲུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་ནཱ་ལས་མར་ཏེ་ང་བཅས་ཀྱིས་སྦེ་ནཱ་བུ་ཚུ་ལུ་གོ་རིམ་སྦེ་ཞུ་སྟེ་གིས་སྦེ་ཏེ་ང་བཅས་Ride to the Hours སླབ་མི་མེན་འདི་ར་ད་ད་ལྟོ་རའིཊ་ཊའིམ་འདུག་པ་ང་བཅས་ལུ་སྨོ། ད་ཨ་ནི་བཟུམ་ཅིག་འགོ་བཙུགས་མ་ཤེས་ཨ་ནི་བཟུམ་ཅིག་མ་འབད་བ་ཅིན་ཏེ་ཤུལ་ལས་ད་རུང་ན་གཞོན་སྤྲོ་བ་ཡོད་མི་འདི་ཚུ་སྤྲོ་བ་བཏོན་ནི་གི་ཨ་ནི་ཅིག་ས་གོ་ཅིག་མེད་པས། འབདཝ་ད་ལུ་ད་ཨ་ནཱ་ལུ་བརྟེན་ཏེ་གིས་སྦེ་ད་ལྟོ་ཅིག་འགོ་བཙུགས་མི་འདི་ཨ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ཏེ་ནཱ་གིས་གནམ་མེད་ས་མེད་ཏེ་ད་ཆུ་འདི་ཆུ་ཨོམ་འདི་ཨོམ་སྦེ་ནཱ་ལུ་སྦེ་ཧིང་སངས་ས་སྦེ་སླབ་ཅི་ཟེར་ཞུ་དོ། བཀའ་དྲིན་ཆེ་ལགས། ཏེ་ང་ར་གིས་འབད་རུང་ཏེ་ཨ་ནེ་སྦེ་ར་མནོ་ཡི། ག་ཅི་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་སྨོ་ཤིག་ད་ཏེ་ལྕོགས་གྲུབ་སྟོན་སའི་ས་གོ་གནམ་མེད་ས་མེད་ཅིག་མིན་འདུག། ཏེ་ད་ལྟོ་འབདཝ་ད་ཏེ་ནཱ་གི་ད་ཊོག་ཤོ་སྨོ་ལགས། ཨ་ནི་ཅིག་ཏེ་ནཱ་གིས་ཏེ་སི་ཊཱརཊ་ཨཔ་ཅིག་འབད་ཞིནམ་ལས་ཏེ་མ་འོངས་པ་ནང་ལུ་ཏེ་ན་གཞོན་སྨོ་ ལྕོགས་གྲུབ་ལྕོགས་གྲུབ་གནམ་མེད་ས་མེད་སྨོ་འདུག། ནཱ་གིས་ཏེ་མཁྱེན་ཚུགསཔ་མཁྱེན་ཚུགསཔ་གནང་བའི་གི་ཏེ་རེ་བ་སྦོམ་ཨིན་ཟེར་ཞུ་དོ་ལགས། ད་དྲི་བ་ཏེ་གཉིས་པ་འདི་འབད་བ་ཅིན་ཏེ་ད་ང་བཅས་ར་གི་སྨོ་ཤིག་ལགས་སིང་གར་ད་བཀོད་ཐུབ་མི་གནམ་མེད་ས་མེད་ཏེ་སྐད་ཅིག་མི་ཅིག་ཐོན་ཏེ་ར་སྡོད་མི་ཅིག་མས་ཟེར་ཞུ་དོ་ལགས། ཀུན་དགའ་རྒྱལ་མཚན་ལགས། ཏེ་ནཱ་གི་ཞབས་ཁྲ་སྨོ་ལགས། མི་ཁ་ལེགས་ཤོམ་ཟེརཝ་ད་གི་ཞབས་ཁྲ་འདི་ནཱ་གིས་ག་དེ་སྦེ་མནོ་བསམ་བཏང་དོ་སྨོ་ལགས། བརྩམ་ནི་གི་ཅིག་ག་དེ་སྦེ་མནོ་བསམ་བཏང་། ང་གིས་སྣང་བ་གནམ་མེད་ས་མེད་ཧོད་ཞབས་ཁྲ་གནམ་མེད་ས་མེད་ཧོད་པས། ཁྱོད་ཀྱི་ཁ་ཐུག་ལས་ག་དེ་སྦེ་ཏེ་བརྩམ་ནི་གི་ག་དེ་སྦེ་མནོ་བསམ་བཏང་ཡི། ག་དེ་སྦེ་ཏེ་ཁྱོད་ཀྱི་སེམས་ཁར་ག་དེ་སྦེ་ཚོར་སྣང་ག་དེ་སྦེ་འོང་ཡི། དང་པ་ར་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཏེ་ང་བཅས་དངོས་མཐོང་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་སྦེ་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་འདི་ནང་དོན་འདི་ལས་ཏེ་ང་བཅས་ར་གློག་བརྙན་ཐུང་ཀུ་བཟོ་མི་དང་མིའུ་ཟིག་བི་ཌིའོ་བཟོ་མི་ལགས། ཏེ་ང་བཅས་ར་ཏེ་དགེ་ལེགས་བི་ཤུ་ཝལ་ལུ་ཏེ་ཨ་ནི་བཟུམ་གྱི་གོ་སྐབས་གནང་སྟེ་ཨ་ནི་བཟུམ་གྱི་འཆར་གཞི་བརྩམས་སྦེ་ལས་རིམ་ཨ་ནི་བཟུམ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འདི་ནང་དོན་ལས་ད་རིས་ནཱ་དགེ་ལེགས་དབང་ཕྱུག I will always big fan of you. ད་ནཱ་གིས་ཨ་རྟག་ར་ཏེ་ག་ཏེ་ར་མཐོང་སྟེ་འབད་རུང་ཏེ་རང་རང་སོ་གི་ལྕོགས་གྲུབ་འདི་ཏན་ཏན་སྦེ་ར་འདུག། ང་ཁྱོད་ག་ཅི་འབད་མི་འདི་ལགས་ངེ་རང་གིས་ཞུ་ནི་ལགས། ཨ་ནི་འབདན་ད་རིས་ང་བཅས་ཀྱིས་as a host སྦེ་ཏེ་ནཱ་བྱོན་གནང་མི་འདི་ལུ་ཏེ་ང་དང་པ་སྐལ་བ་ཡང་བཟང་ནུག། གཉིས་པ་ཏེ་སེམས་དགའ་ཡི་ཟེར་ཞུ་ནི་ལགས། ང་ཡང་སེམས་དགའ་ཡི་ཟེར་ཞུ་དོ། ད་ང་ར་གི་ཐད་ཁར་ཞབས་ཁྲ་གི་བརྩམས་ཐངས་ཀྱི་སྐོར་ལས་ཞུ་བ་ཅིན་ལགས། ད་ལྟོ་ཚུན་ཚོད་འབྲུག་གློག་བརྙན་ཚོགས་པ་ནང་ལུ་དེ་ལས་ཞབས་ཁྲ་གསུམ་བཞི་དེ་ཅིག་ཐོན་ཡི་ཟེར་ཞུ་ནི། ཏེ་ཞབས་ཁྲའི་མིང་ལས་བཏོན་པ་ཅིན་བ་དེ་ཅུ་དུ་བུ་ངི་ཟེར། གློག་བརྙན་གྱི་མིང་འབད་བ་ཅིན་འཇིགས་སྣང་ཟེར་མི་གི་གློག་བརྙན་ནང་ལུ་དེ་ནང་དེ་ལས་དེ་ལས་དེ་གི་ཤུལ་ལས་ལོ་གཉིས་གསུམ་དེ་ཅིག་རྒྱབ་ཁ་ལས་ངེ་གི་སེམས་ལ་མི་ང་དང་པདྨ་འདི་གིས་གཅིག་ཁར་སྦེ་ཐོན་ཡི། དེ་ལས་མནོ་བསམ་ལ་མི་ད་བསྡོམས་ག་དེ་སྦེ་ཨིན་རུང་བསྡོམས་ཀྱིས་ཞབས་ཁྲ་ད་ལྟོ་གི་འབདཝ་ད་10་དེ་ཅིག་ཐོན་ཡི་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ཀྱི་ཐད་ཁར་གྱི་ཞབས་ཁྲ་གི་སྐོར་ལས་ཞུ་བ་ཅིན་ལགས། མི་ཁ་ལེགས་ཤོམ་ཟེར་མི་འདི་ང་ག་དེ་སྦེ་བརྩམ་ནི་གི་ཏེ་མནོ་བསམ་ཅིག་བཏང་ཡི་ཟེར་བ་ཅིན་ད་ད་རེས་ནངས་པ་དེང་སང་གི་དུས་ལུ་ལགས། ད་ཞབས་ཁྲ་ཏེ་ན་གཞོན་ཚུ་གིས་ཏེ་ག་ཅི་ལུ་དགའཝ་མས་སླབ་པ་ཅིན་ཏེ་གཙོ་བོ་ར་ད་ལབ་སོང་ལགས་མས་ལགས། གཅིག་གཅིག་ལུ་དགའ་བའི་གི་ཞབས་ཁྲ་ལུ་དགའཝ་མས་ཟེར་མནོ་སྦེ་ཊིག་ཊོག་ནང་ལས་ཕར་དཔེ་འབད་བ་ཅིན་ལགས། ཏེ་མངམ་ར་བུཚ་དང་བུམོ་སྦེ་ཏེ་ནི་ཤ་ར་ཡོད་པ་ཅིན་ལགས། ད་རེས་ད་མོ་ཁེ་ཐོན་མི་བསོད་ནམས་མཆོག་གིས་ཏེ་མོ་ད་རེས་མོ་ར་ལུ་ཨ་ཙི་ཅིག་ལག་ཅིག་ཐོན་སྦེ་ནཱ་ལྷོད་མ་ཚུགས་ཞུ་ནི་ལགས། ཨ་ནི་འབད་ནི་འདི་གིས་བསོད་ནམས་མཆོག་གིས་ཏེ་ང་གིས་སྦེ་ཐོན་ཞུ་ནི་ལགས། ཨ་ནི་འབད་ནི་འདི་ང་ད་མི་ཁ་ལེགས་ཤོམ་སླབ་མི་འདི་འདི་གཙོ་བོ་ར་ང་བཅས་ར་གི་གཅིག་གཅིག་ལུ་དགའ་བའི་གི་གླུ་ལུ་སྦེ་ལགས། ཚིག་འདི་ཚུ་ག་ར་གཅིག་གཅིག་ལུ་དགའ་བའི་གི་གཞི་ལུ་བཞག་སྟེ་གིས་སྦེ་བརྩམས་བརྩམསཔ་ཨིན་ཞུ་ནི་ལགས། ཨ་ནི་འབད་ནི་འདི་གིས་ད་དམིགས་ཡུལ་འདི་གཙོ་བོ་ར་ད་ང་བཅས་ཀྱི་ཞབས་ཁྲ་འདི་ཡོངས་གྲགས་ཐོན་ཡང་ལེགས་ཤོམ་འགྱོ་དགོ་པ་ཅིན་ད་ན་གཞོན་གྱི་ད་ཨིན་ནི་འདི་ང་བཅས་ད་རྒན་གཞོན་ཚུ་ཡང་ཁག་ཆེ་ལགས། ཞབས་ཁྲ་ཉན་ནི་འདི་ཨིན་ཏེ་འབད་རུང་ར་ད་རེས་ནངས་པ་མངམ་ར་ད་ཞབས་ཁྲ་ལུ་སྤྲོ་བ་བསྐྱེད་མི་འདི་ད་དེང་སང་གི་ཞབས་ཁྲ་ར་རིག་གསར་ལུ་སྤྲོ་བ་བསྐྱེད་མི་འདི་ངོ་མ་ར་ཏེ་ན་གཞོན་ཚུ་འབདཝ་ལས་བརྟེན་ཏེ་གིས་ཏེ་གཅིག་གཅིག་ལུ་དགའ་སྦེ་ཤུགས་ཐེབས་ཐེབས་ཀྱི་སྒོ་ལས་ཏེ་ཨ་ནི་ལུ་གཞི་བཞག་སྟེ་གིས་སྦེ་མི་ཁ་ལེགས་ཤོམ་ཟེར་མི་གི་ཏེ་ཞབས་ཁྲ་གི་ཊའི་ཊལ་སླབ་དོ། ཨ་ནི་ཡང་ད་ཨ་ནི་ལུ་བརྩམས་ཏེ་ཨ་ནི་ལུ་གཞི་བཞག་སྟེ་གིས་སྦེ་བརྩམས་བརྩམསཔ་ཨིན་ཞུ་ནི། བཀའ་དྲིན་ཆེ། ཏེ་གནམ་མེད་ས་མེད་ཏེ་ནཱ་གིས་ཧིང་སངས་ས་སྦེ་ཏེ་ཞུ་གནང་མི་ལུ་ག་ཅི་ཏེ་བཀའ་དྲིན་ཆེ། ཏེ་ག་ར་གིས་ཏེ་ཞབས་ཁྲ་ཉན་ཏེ་གནམ་མེད་ས་མེད་ཧན་པས་ཟེར་ཞུ་དོ་ལགས། ཏེ་མོ་སྐད་ཐོན་མི་འདི་ཡང་གནམ་མེད་ས་མེད་ཧན་པས་ཟེར་ཞུ་དོ་ལགས། ཏེ་ལོག་ཤུལ་ལས་འབད་རུང་ཏེ་ཞབས་ཁྲ་ཨ་ནི་སྦེ་ར་ཐོན་གནང་། ཏེ་ད་ལྟོ་ཚུན་ཚོད་ལགས། ཨ་ནི་ཏེ་ཀུན་དགའ་རྒྱལ་མཚན་ཟེར་མི་འདི་ག་ཨིན་ན་ཟེར་ཐུགས་བཞེད་གནང་གནངམ་སྨོ། ཏེ་ད་རེས་འབད་བ་ཅིན་ཀུན་དགའ་དངོས་སུ་སྦེ་ཏེ་ད་རེས་མར་མཐོང་དོ་འོང་ཟེར་ཞུ་དོ་ལགས། ཏེ་ཁོ་གིས་ཏེ་ཞབས་ཁྲ་ལེ་ཤ་ཅིག་ར་ཐོན་ཏེ་འདུག། ད་ལྟོ་ཁོ་གིས་ཧིང་སངས་ས་སྦེ་ཞུ་དེས་ཟེར་ཞུ་དོ་ལགས། ད་དྲི་བ་གསུམ་པ་ལགས། ང་བཅས་ར་གི་མིའུ་ཟིག་བི་ཌིའོ་གི་སྨོ་ལགས། ཕོ་འཁྲབ་རྩེདཔ་གཙོ་བོ་ཏེ་རྩེད་མི་ག་སྨོ་ཟེར་བ་ཅིན་ཏེ་ནཱ་བསོད་ནམས་རྒྱ་མཚོ་ཡོད་ཟེར་ཞུ་དོ་ལགས། བསོད་ནམས་རྒྱ་མཚོ་སྨོ། ད་ཁྱོད་ར་འགོ་དང་པ་སྦེ་ཏེ་ཁྱོད་ར་གི་མིའུ་ཟིག་བི་ཌིའོ་འདི་མ་པ་ཁྱོད་ཧེ་མ་ཊིག་ཊོག་ནང་ལས་ཕར་འདི་རྩེདཔ་རྩེད་ས་ར་ཏེ་ང་གིས་མཐོང་ཡི། ད་ཨ་ནི་སྦེ་འབདཝ་ད་ཏེ་ཁྱོད་ཀྱིས་མིའུ་ཟིག་བི་ཌིའོ་ནང་ལུ་ཏེ་ཨ་ནི་རྩེད་ནི་གི་གོ་སྐབས་ཐོབ་ད་ཏེ་ཊིག་ཊོག་དང་མིའུ་ཟིག་བི་ཌིའོ་གི་ཨ་ནི་ག་ཅི་ལོ་ད་ཌིཕ་རེནསི་ག་དེ་སྦེ་མཇལ་ཡི་ནཱ་གིས་འབད་བ་ཅིན། བཀའ་དྲིན་ཆེ་ལགས། དང་པ་ར་ག་ར་གཟིགས་བཞུགས་མི་ག་ར་ལུ་ད་ཕྱི་རུ་བདེ་ལེགས་ཟེར་ཞུ་དོ་ལགས། ད་འདི་དང་གཅིག་སྦེ་ད་ནཱ་གིས་གསུངས་གསུངསམ་སྦེ་ལགས། ད་ནཱ་གིས་གསུངས་གསུངསམ་སྦེ། I'm also your big fan ལགས། I love to follow your steps ལགས། This is same thing. དེ་ལས་ཨ་ནི་འབད་ཞིནམ་ལས་ད་ད་ལྟོ་ང་ཨ་ནི་ནི་ད་ཕྲང་སྟེ་འགྱོ་ནི་འགྱོ་བ་ཅིན་ལགས། ད་ཨ་ནི་ནང་ལྷོདཔ་ད་ལུ་ད་ཊིག་ཊོག་ཟེར་སླབ་མི་འདི་ད་རང་གི་རྒྱུ་ཆེན་ཅིག་ཡོད་པ་ཅིན་སྨོ་ལགས། ཨ་ནི་རྒྱུ་ཆེན་འདི་གདོང་ཁར་བཀལ་བཞག་ཞིནམ་ལས་བཟོཝ་ད་ལུ་མི་ག་ཡང་ནི་ད་རང་གིས་བཅོ་ཁ་རྐྱབ་དགོ་རུང་ཡང་བཅོ་ཁ་རྐྱབ་ཚུགས་པས། ད་ང་ནི་ནཱ་མ་བཏུབ་པས། ད་ང་ནི་སོ་སོ་ནི་འབད་དགོ་པས་ཟེར་བ་ཅིན་ཨ་ནི་ཡང་འབད་ཚུགས་པས་ལགས། ཏེ་ད་མིའུ་ཟིག་བི་ཌིའོ་ནང་ལྷོདཔ་ད་ལུ་ཡང་ང་གིས་འགོ་དང་པ་ཨིན། ད་རིས་འགོ་དང་པ་ཨིན། ད་ཌའི་རེག་ཊར་སར་གྱིས་ལོག་ང་ལུ་ཨ་ནི་ཅིག་རྒྱབ་སྐྱོར་འབད་ཁོ་གིས་ཨ་ནི་ཅིག་འབད་ཚུགས་ནི་མས་ཟེར་སླབ། ཁོང་ལུ་བརྟེན་ཏེ་ང་ར་གིས་ཡང་བཏུབ་ད་ ད་རོགས་ཀྱིས་ཨེམ་ཅིག་ང་ལུ་འབད་ཚུགས་ཟེར་སླབ་ད་ལུ་རང་རེ་ཅོག་ར་ཅིག་གི་མི་སེམས་སུ་བཏང་ང་གིས་ད་འགོ་དང་པ་ནི་ཅང་ཏེ་ལགས། ཏེ་ཅོག་ར་འཐདཔ་སྦེ་ད་ཅོག་ར་འཐདཔ་ང་རའི་ཆ་རོགས་ཏེ་ཁོ་གིས་ཞབས་ས་ཨ་ནི་ད་མ་སེམས་དགའ་ཏོག་ཏོ་ཨིན། ད་ཅི་ཅང་ཏོ་ད་ད་འདི་ཚུ་འབད་བ་ཅིན་ཅིག་འབད་ཚུགས་བཟུམ་ཅིག་འདུག་ཟེར་སླབ། ཁོང་ཏེ་ཁོང་གིས་ག་ར་ང་ལུ་ཨ་ནི་ཊིག་ཊོག་གི་ཐོག་ཁར་ལས་བཞག་ཞིནམ་ལས་འབད་ཡི་ལགས། ཏེ་ང་གིས་ཨ་ནི་མནོ་ཡི་ལགས། ད་ཨ་ནི་མིའུ་ཛིག་བི་ཌིའོ་འདི་ང་གིས་དོན་ཏོག་ཏོ་འབད་ཚུགས་ནུག་ཟེར། ཏེ་མ་ངོ་མ་སྦེ་ལགས་མ་སེམས་ནང་ལྷོད་པའི་སྐབས་སུ་གནམ་མེད་ས་མེད་དཀའཝ་སྤྱད་ལགས། ཨ་ནི་འགོ་དང་པ་འབད་ལགས། ཡང་ཨ་ནི་ཞབས་བྲོ་གི་ཨ་ནི་ད་ཊིག་ཊོག་ར་འབད་བ་ཅིན་འདི་ཨ་ནི་ཚིག་འདི་ཚུ་བཟུང་ར་བཟུང་ཚུགས་པས་ལགས། ད་ཨ་ནི་ཞབས་བྲོ་འདི་འགོ་དང་པ་གསརཔ་འབད་སྨོ་ལགས། ཞབས་བྲོ་གི་ཚིག་བཟུང་མ་ཚུགས། ཏེ་ཀེམ་ར་གི་ཌའི་རེག་ཤཱན་ཕར་ལས་རྐྱབ་འབག་འོང་སྨོ་ལགས། ཏེ་ང་ར་ཨིན་ན་ལས་ཚིག་འདི་སོ་སོ་སྦེ་ཡར་སོང་སྦེ་ད་ཨ་ནི་འབད་དོ་ནི་གནམ་མེད་ས་མེད་དཀའཝ་སྤྱད་ལགས། ད་ཨ་ནི་འབད་ཞིནམ་ལས་ད་ཨ་ནི་རི་ཡ་ལི་ཊི་ནང་ལགས་ད་ཊིག་ཊོག་འདི་just a piece of cake བཟུམ་ཨིན་མས། When it comes to MTV ནང་འདི་you need ཨ་ནི་ལགས་སེམས་ནང་པརེག་ཊིསི་དགོ་པས། སྦྱང་བ་དགོ་པས་ལགས། སྦྱང་བ་འདི་མེདཔ་འགྱོཝ་ཅིག་འབད་བ་ཅིན་ད་ཨ་ནི་MTV ནང་ཀེམ་ར་གི་གདོང་ཁར་ཐོན་པའི་སྐབས་སུ་ད་རང་ལུ་ག་དེམ་ཅིག་ཨིན་རུང་ཡང་སྤོབས་པ་དང་འདུམ་ག་ཅི་ཨིན་རུང་ཡང་ཨ་ནི་འགྱོ་མི་བཏུབ་པས། ད་ཨ་ནི་སེམས་ནང་དཀའཝ་སྤྱད་མས་ཞུ་ནི་ལགས། དེ་སྦེ་ཨིན་དེ་གིས་འབད་ཞུ་རུང་ད་ནཱ་ཅིག་མོ་ར་ཨིན་ལགས། ཆ་རོགས་མི་སེམས་ནང་འདི་མི་བཏུབ་ཅིག་ཏེ་ཌའི་རེག་ཊར་ཁོ་ར་ཡང་ལུ་ཌའི་རེག་ཊར་འགོ་དང་པ་ཨིན་ལགས། ང་གིས་ཁོ་ནམ་ཅིག་ཏེ་ཁོ་ནམ་ཅིག་ཅིག་ཁོ་གིས་རོགས་ཨ་ནི་བཟུམ་རྒྱབ་སྐྱོར་འབད་ད་མི་བཏུབ་པས་ལོ་ཡར་ཨིན་མས་ལོ་མར་ཨིན་མས་སླབ་མི་ད་ཅི་ག་ར་འབད་མི་ཚུགས་ཁྱིམ་མི་ཨ་ནི་སྦེ་ས་གི་མི་ཤེས། ཨ་ནི་བཟུམ་ཅིག་སྦེ་ཏེ་ག་ར་གིས་ད་ད་མི་ཁ་ལས་ཞུ་ནི་ནང་ད་ང་གི་ཆ་རོགས་ག་ར་གིས་ང་ལུ་རྒྱབ་སྐྱོར་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཅོག་ར་འཐདཔ་སྦེ་ད་ལྟོ་ང་ར་གིས་ཨ་ནི་མོ་མཐོང་ཚུགས་ཀྱི་འཇམ་དབྱངས་ཆོས་གླིང་ད་རིས་མོ་ཨ་ཙི་ནཱ་འོང་ནི་ཏེ་ནི་ནཱ་ལྷོད་མ་ཚུགས། ད་ཨ་ནི་འཇམ་དབྱངས་ཡང་one of ཨ་ནི་མོ་ར་ཡང་གནམ་མེད་ས་མེད་ཨ་ནི་ཅོག་ར་འདུག་ལགས། ད་རུང་གཟུགས་གཞི་མོ་རའི་འབད་རུང་གནམ་མེད་ས་མེད་འཇའ་ཡི། དེའི་ཐོག་ཁར་ད་ལྟོ་དེ་སྦེ་ད་མོ་ར་ཡང་དཀའཝ་སྤྱད་ལགས། ཐང་ཞུ་དགོ་ལགས། ཨ་ནི་ཁྱོད་ར་གསརཔ་སྦེ་ཨ་ནི་ཁྱོད་ར་ལུ་སྦྱང་བ་ཨེམ་ཅིག་མེད། ད་རིག་རྩལ་ཨེམ་ཅིག་མེད་ཟེར་ཨིན་ལགས། གནམ་མེད་ས་མེད་དཀའཝ་སྤྱད་ལགས། ཨིན་དེ་གིས་འབད་ཞུ་རུང་རྒྱབ་སྐྱོར་ཌའི་རེག་ཊར་གྱི་ཐོག་ལས་རྒྱབ་སྐྱོར་གནང་། ཀོ་རི་ཡོ་གར་ཕར་གྱིས་རྒྱབ་སྐྱོར་གནང་། དེ་ལས་སིང་གར་འབད་རུང་ཁོ་ར་འབད་རུང་ཞབས་ཁྲ་འཐེན་མི་ཁོ་ར་ཨིན་དེ་གིས་འབད་ཞུ་རུང་ད་ཕར་རྩེ་བའི་སྐབས་སུ་ཁོ་ར་ཕར་འགྱོ། ཨ་ནི་སྦེ་འབད་བ་ཅིན་ད་ཨ་ནི་མི་ཚེ་ཨ་ནི་གནམ་མེད་ས་མེད་རྒྱབ་སྐྱོར་གནང་ཡི། ད་ཨ་ནི་འབད་ཞིནམ་ལས་ད་མི་ཁ་ལེགས་ཤོམ་ནང་ལུ་ད་ང་བཅས་ར་གིས་འབད་ཚུགས་གནམ་མེད་ས་མེད་འབད་ཡི་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ད་མི་ཁ་ལེགས་ཤོམ་གྱི་ཨ་ནི་ད་ལྟ་བའི་སྒང་ལུ་ནངས་པ་ཆ་ཁྱབ་སྤྲོ་བ་ཅིག་བྱིན་དོ་འོང་ཟེར་མནོ་བའི་རེ་བ་དང་སྨོན་ལམ་སྦོམ་སྦེ་ཨིན། ང་ར་གི་ཁ་ཐུག་ལས་གནམ་མེད་ས་མེད་བསྐྱེད་དོ་ལགས། དེ་ཅིག་ཏེ་ང་ར་གི་ཁ་ཐུག་ལས་ཏེ་ད་ཨ་ནི་ཏེ་ལྟ་བུ་ད་ང་གིས་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་ཏེ་མནོ་ཟེར་ཏེ་ང་ར་གི་ཁ་ཐུག་ལས་ད་ཨ་ནི་ར་མནོ་དོ། ཏེ་འབྲུག་མི་ཡོངས་ཏེ་འབྲུག་ལྟདམོ་གཟིགས་མི་ཆ་ཁྱབ་ཀྱིས་འབད་རུང་ཏེ་ཨ་ནི་ར་མནོ་ཟེར་ནི་ར་མནོཝ་མས། བཀའ་དྲིན་ཆེ་ལགས། ད་དྲི་བ་བཞི་པ་སྨོ་ལགས། དྲི་བ་བཞི་པ་འདི་འབད་བ་ཅིན་ད་ང་བཅས་ར་གི་མེག་ཨཔ་ཨར་ཊིསཊ་ལགས་སྙིང་རྗེ་ལྷ་མོ་ལགས། ད་ང་ར་གིས་ནི་དྲི་བ་ཟེར་རུང་སྨོ་ཤིག། ད་དྲི་བ་ཡང་མེན་པས། ད་ལྟོ་ཚུན་ཚོད་ནཱ་གིས་ཏེ་ཕྱག་ལཱ་ལེ་ཤ་ཅིག་ར་ཏེ་ནཱ་གིས་གནང་ནུག་སྨོ་ཤིག། ད་བཟོ་བཟོ་མི་སྦེ་ཏེ་ལུས་སྟོན་མི་སྦེ་ཏེ་ད་ལྟོ་གི་ཐད་ཁར་འབད་བ་ཅིན་ལུས་སྟོན་མི་ནང་སྦེ་ང་གིས་ནཱ་ལས་དྲི་བ་ཅིག་བཀོད་གེ། ད་འཁྲབ་རྩེད་ཕོ་དང་མོ་སྨོ་ཤིག་ལགས། ད་ནཱ་གིས་ཏེ་ལུས་སྟོནམ་ད་ག་དེ་སྦེ་ཏེ་ཁོང་གིས་ཏེ་སྦྱང་བ་འདི་ཚུ་ག་དེ་སྦེ་བཟུང་ཚུགས་པས་ག། ག་དེ་སྦེ་ནཱ་གིས་ཊའིམ་ག་དེ་སྦེ་མེ་ནེཇ་འབད་ལགས། ཁོང་འདི་ཚུ་སྟོན་ནི་གི་ལགས། ཨ་ནི་ཅིག་ནཱ་གིས་གསུང་ཚུགས་པ་ཅིན། དང་པ་ར་ལྟདམོ་གཟིགས་མི་ཡོངས་འདི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ལས་ཀོ་རི་ཡོ་གར་ཕར་འདི་མིའུ་ཛིག་བི་ཌིའོ་ནང་ཁོ་ཨིན་ན་ཕརསཊ་ཊའིམ་ཨིན་ཟེར་ཞུ་ནི་ཨིན་ལགས། ཁོང་ནི་ཕྱི་ར་ཊིག་ཊོག་ནང་ཊིག་ཊོག་རྩེད་མི་དེ་སྦེ། སོ་ཞབས་ཁྲ་འདི་ནི་ཁྱོད་ར་གིས་ང་གིས་སྟོནམ་ད་ལུ་ནི་ཁྱོད་ར་གིས་ཨ་ནི་བདག་འཛིན་ཟེར་ཞུ་ནི། སོ་ཁོང་གི་ཧོན་ཏུ་ལས་རྩ་འགེངས་ང་གིས་སྟོན་དོ་བཟུམ་སྦེ་ར་འབད་སྨོ། ཏེ་ང་རའི་ཧོན་ཏུ་ལས་རྩ་འགེངས། ཏེ་ང་གིས་འབད་བ་ཅིན་མི་ཁ་ལེགས་ཤོམ་MTV འདི་ལེགས་ཤོམ་སྦེ་ར་འགྱོ་དོ་འོང་ཟེར་མནོ་བའི་རེ་བ་ཡོད། ལྟདམོ་གཟིགས་མི་འདི་ཚུ་གིས་ལེགས་ཤོམ་མཐོང་འོང་མི་མནོ་བའི་རེ་བ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ་སྙིང་རྗེ། ཏེ་མ་པ་ང་ར་གིས་ཏེ་ད་འབདཝ་ད་ཏེ་ལུས་འདི་གནམ་མེད་ས་མེད་ཏེ་སྤྲོ་བ་ཆེ་ཏོག་ཏོ་སྦེ་རྐྱབ་དགོ་མནོ་སི་སི་སྦེ་འདུག་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས་སྦོམ་ཨིན་ཞུ་ལགས། ཏོག་ག། མི་ཁ་ལེགས་ཤོམ་ཁྱོད་ཨིན། སེམས་ཁར་འབབ་ཤོམ་ཁྱོད་ཨིན། ཁྱོད་དང་ང་སྦེ་སྡོད་གེ་ཨ་རྟག་ར། མི་ཁ་ལེགས་ཤོམ་ཁྱོད་ཨིན། སེམས་ཁར་འབབ་ཤོམ་ཁྱོད་ཨིན། ཁྱོད་དང་ང་སྦེ་སྡོད་གེ་ཨ་རྟག་ར། ཏེ་ད་ལྟོ་ཚུན་ཚོད་བར་ན་ཏེ་ད་དགེ་ལེགས་བི་ཞུ་ཨལ་ཟེར་སྨོ་ཤིག་ལགས། ཡུ་ཊུབ་ནང་ལུ་ཏེ་དགེ་ལེགས་བི་ཞུ་ཨལ་ཟེར་ཡོད། ཏེ་དགེ་ལེགས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་གློག་བརྙན་ནང་ལས་ཕར་ཏེ་ཁོ་ར་གི་ཁ་ཐུག་ལས་ཏེ་ད་ཕྱག་ལཱ་ལེ་ཤ་ཅིག་ར་ཏེ་མཛད་དེ་ཡོད་ཟེར་ཞུ་དོ། གློག་བརྙན་ནང་ལས་ཕར་ལགས། ཏེ་ཁོ་ར་གིས་ཏེ་ཀོ་རི་ཡོ་གར་ཕི་ཡང་འབད་དོ་ལགས། ཏེ་ལེ་ཤ་ཅིག་ར་འབད་དོ་ཟེར་ཞུ་དོ་ལགས། གནམ་མེད་ས་མེད་ཏེ་མཱལ་ཊི་ཊེ་ལེན་ཊེཌ་ཟེར་སླབ་མས་སྨོ་ལགས། He's very multi-talented, at the same time very hardworking ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་སྨོ་ལགས། ནཱ་གི་མིའུ་ཛིག་བི་ཌིའོ་ལགས། མི་ཁ་ལེགས་ཤོམ་ཟེར་མི་འདི་ག་དེ་སྦེ་ལགས། ནཱ་གིས་ཏེ་ཤུཊ་འབད་བའི་སྐབས་སུ་སྨོ་ཤིག། ག་དེམ་ཅིག་དཀའཝ་སྤྱད་ག། ཏེ་འབྲས་བུ་ག་དེ་སྦེ་ཐོབ་ཅི་ག། ཏེ་ནཱ་གིས་ག་དེ་སྦེ་བལྟ་འབདཝ་ད་ག་དེ་སྦེ་ཚོརཝ་མས་ལགས། ལགས་བཀའ་དྲིན་ཆེ། སྐལ་ལྡན་གྱིས་ད་རུང་ང་ནཱ་ཨིམ་པི་རེསི་འབད་མི་འདི་ལུ་ཡང་བཀའ་དྲིན་ཆེ། ཏེ་ད་ཨ་ནི་ད་ལྟོ་ང་བཅས་ཀྱི་ད་ལྟོ་གི་Ride to the Awards འདི་མེན་ར་ང་བཅས་ར་གི་ད་ལྟོ་མི་ཁ་ལེ་ཤ་གི་སྐོར་ལས་འབད་ནི་འདི་གིས་ད་ཨ་ནི་སྐོར་ལས་ཞུ་དགོ་པས་སྨོ། ད་ནཱ་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ལྟོ་གི་ཨ་ནི་སྦེ་ང་ར་གིས་བལྟ་སྦེ་འབདཝ་ད་འདི་ང་གིས་ད་ལྟོ་ཚུན་ཚོད་འབད་མི་འདི་ཚུ་འདི་ང་ར་གི་སའིཌ་ནང་ལས་བེསཊ་སྦེ་ར་འབད་ནི་འདི་གིས་ལེགས་ཤོམ་སྦེ་ར་ཊའི་འབད་དོ། ཏེ་ད་ལྟོ་གི་ནང་ཡང་དེ་སྦེ་ར་ཊའི་འབད་ནི་འདི་གིས་ལེགས་ཤོམ་སྦེ་ར་ཐོན་ནུག་ཟེར་མནོཝ་མས། ཏེ་ང་བཅས་ད་ཤུ་ཊིང་3་ཌེསི་གི་བར་ན་ལུ་འབད་འབདཝ་ཨིན། དེ་འབདཝ་ད་ང་བཅས་ཕྱི་རུ་ད་སྐད་གྲགས་འདི་ག་ར་ད་རེས་ཕརསཊ་ཊའིམ་ཨ་ནི་བཟུམ་ནང་འབད་འབདཝ་ད་ཁོང་ལུ་ཧེ་མ་ལས་ཨེགསི་པི་ལེན་འབད་བཞག་སྦེ་ད་ང་བཅས་ད་རེས་ཊའིམ་ཨ་ནེམ་ཅིག་ཚུན་ཚོད་ལུས་འོང་སྨོ། ཤུ་ཊིང་ནང་ཨ་ནི་སྦེ་སྡོད་དགོཔ་ཐོན་འོང་ཟེར་སླབ་སྦེ་ར་ང་བཅས་ད་ཕྱི་རུ་ཊའིམ་12་1་ཚུན་ཚོད་ཏེ་ཤུཊ་རྐྱབ་སྦེ་ཏེ་ཉིནམ་ཏེ་དྲོ་པ་ལས་འགོ་བཙུགས་དོ། ཏེ་ཉིནམ་ལས་འགོ་བཙུགས་མི་ཚུགས་སྨོ། ཨ་ནི་འབདཝ་ད་དེ་ཚུ་ག་ར་སྟབས་བདེཝ་མ་བདེཝ་འདི་སླབ་པ་ཅིན་ཏེ་ཨ་ནེམ་ཅིག་ནང་ཞུ་མི་ཚར་ནི་མས་པ། ག་དེ་སྦེ་སླབ་རུང་ང་བཅས་ག་དེ་སྦེ་ཐོན་ག་འདི་ད་སེབ་ཊེམ་བར་10་སྨོ། ཨ་ནི་ནང་ལུ་ཏེ་དགེ་ལེགས་བི་ཤཱལ་པི་རེ་ཛེནཊ་གི་ཡུ་ཊུབ་ཅེ་ནལ་ནང་ལུ་སྦེ་ཏེ་ཕུལ་མིའུ་ཛིཀ་བི་ཌིའོ་འདི་ཨ་ནཱ་གཟིགསཔ་ད་ལུ་ཏེ་ནཱ་བུ་གིས་མཁྱེན་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འབྲུག་མི་ཡོངས་ལགས་ད་བིའུ་ཝརསི་ལགས། ད་10th September ལགས། Don't forget the dateline ལགས། It's going to release on Gye Lake Visual YouTube channel ལགས། So don't forget to subscribe ལགས and share the video once it gets released on YouTube ལགས། ཏེ་ད་ག་ར་ཏེ་ཞབས་ཁྲ་འདི་ཏེ་ནམ་ཐོན་འོང་ག་ཏེ་བི་ཌིའོ་འདི་ནམ་རི་ལིསི་འགྱོ་འོང་ག་ཟེར་ས་ལང་སྟེ་ར་འདུག་ཟེར་ཞུ་ནི་སྦེ་ང་རའི་ཁ་ཐུག་ལས་འབད་བ་ཅིན། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཞབས་ཁྲ་ཆུང་ཀུ་ཅིག་འཐེན་ཚུགས་པ་ཅིན་ལགས། ལགས་སོ། ད་གི་ད་རིས་ཀྱི་ཞབས་ཁྲ་མི་ཁ་ལེགས་ཤོམ་སླབ་མི་འདི་ཏེ་ནཱ་བུ་ཚུ་གིས་ད་ཉིནམ་ད་རིས་ནངས་པ་ར་གཟིགས་ཚུགས་ཟེར་ཞུ་ནི་ལགས། བཙན་ཚུགས་ལགས། ཞབས་ཁྲ་འདི་ག་བཟུམ་ཨིན་ག་ལགས། ད་མི་འདི་ང་གིས་ད་ཚུན་ཚོད་ནང་ལས་ཞབས་ཁྲ་འཐེན་མི་ནང་ལས་ཡོངས་གྲགས་ཨིན་མི་ཞབས་ཁྲ་ཏེ་པེ་ར་གརཱཕ་ལགས་ལགས། ཨ་ནི་གཉིས་དེ་ཅིག་ང་ནཱ་ལས་ཕུལ་གེ་ཟེར་ཞུ་ནི་ལགས། ངའི་སེམས་ཀྱིས་ཁྱོད་ལུ་དགའ་དོ་བཟུམ་སྦེ་མི་གཞན་གྱིས་ཁྱོད་ལུ་མི་དགའ་འོང་བུམོ་ཁྱོད། ད་བུ་ང་དང་སྡོད་ན་མེད། ངའི་སེམས་ཀྱིས་ཁྱོད་ལུ་ཕངས་དོ་བཟུམ་སྦེ་མི་གཞན་གྱིས་ཁྱོད་ལུ་མི་ཕངས་འོང་བུམོ་ཁྱོད། ད་བུ་ང་དང་སྡོད་ན་མེད། ཨམ་ཅིག་བཞག་གེ་ཟེར་ཞུ་ནི། བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ཏེ་འཐེན་ཏོག་ཏོ་སྦེ་ད་ཕུལ་གནང་ཡི་ཟེར་ཞུ་དོ་ལགས། བསྟན་འཛིན་མི་ཆ་ཁྱབ་སྦེ་ཏེ་སྤྲོ་བ་བྱིན་འོང་མནོ་བའི་རེ་བ་ཡོད། ད་དེ་བ་ཟེར་རུང་ཏེ་སྐད་གྲགས་ལུ་སྨོ་ཤིག། ད་ཊིག་ཊོག་ད་མིའུ་ཛིཀ་བི་ཌིའོ་གི་སྐོར་ལས་སྨོ་ཤིག། མཁས་པ་འདི་ནཱ་གིས་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་ཞུ་གནང་སྟེ། ད་ད་ལྟོ་གི་དྲི་བ་འདི་འབད་བ་ཅིན་ད་ལོག་ཤུལ་ལས་གོ་སྐབས་འདི་ཏེ་ཐོབ་འོང་ཟེར་མནོཝ་མས། ད་གོ་སྐབས་ཟེར་རུང་ཏེ་ལྟ་བུ་ན་བུ་མིའུ་ཛིཀ་བི་ཌིའོ་མེན་པར་སྨོ་ཤིག། ད་གློག་བརྙན་ནང་ལུ་སྦེ་ཏེ་ཐོན་ནི་འོས་འབབ་ཅིག་མཐོང་ཡི། ངེའི་ཁ་ཐུག་ལས་འབད་བ་ཅིན་ཏེ་པི་ལེན་ག་ཅི་ར་ཡོད་ནཱ་གི་ཁ་ཐུག་ལས་འབད་བ་ཅིན་ལོག་ཤུལ་ལས་ཏེ་མིའུ་ཛིཀ་བི་ཌིའོ་ནང་ལུ་བཅའ་མར་གཏོགས་ནི་ཨིན་ན། ཡང་ཅིན་མུ་བི་ནང་བཅའ་མར་གཏོགས་ནི་ཨིན་ན། ཏེ་ཡང་ཅིན་ཏེ་གཞུང་གི་གཡོག་འདི་ཏེ་འབད་ནི་ཨིན་ན། ཏེ་ཨ་ནི་ཅིག་གསུང་ཚུགས་པ་ཅིན། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ག་ལགས། ད་ནཱ་གིས་ད་སླབ་ཚུགས་མི་ང་ར་གིས་ད་སླབ་ཚུགས་མི་ནཱ་གིས་ད་ལྟོ་དྲི་བ་སླབ་ད་ལུ་ད་གནམ་མེད་ས་མེད་སེམས་དགའ་ཡི་ཞུ་ནི་སྦེ་ཨིན་ལགས། ད་གོ་སྐབས་ར་གནང་མི་ཡོད་པ་ཅིན་ད་ང་ར་གིས་འབད་ཚུགས་པ་ཅིན་ང་ས་གི་མི་ཟེར་ཨིན་ལགས། ད་དེ་འབདཝ་ད་ང་ད་ལྟོ་གི་ཨ་ནི་མི་ཁ་ལེགས་ཤོམ་གི་ཨ་ནི་ད་MTV འདི་ལགས། བཟོ་ཞིནམ་ལས་ང་གནམ་མེད་ས་མེད་ཨིནསི་པ་ཡར་ཅིག་ང་ར་གནམ་མེད་ས་མེད་ཨིནསི་པ་ཡར་ཕིལ་ཏེ་ཨིན་ལགས། ང་འབད་མ་ཚུགས་མི་ས་གོ་ལེ་ཤ་འདུག་ལགས། ང་གིས་ཕྲང་ཞུ་དགོ་ལགས། ད་རུང་ཌའི་རེག་ཊར་འདུག་ཀོ་རི་ཡོ་གར་ཕར་འདུག་སིང་གར་ང་ར་གི་ཆ་རོགས་ཁོང་ག་ར་གིས་གནམ་མེད་ས་མེད་རྒྱབ་སྐྱོར་འབད་ག་ཅི་འབད་མ་ཚུགས། ད་ཨ་ནི་ཅོ་ཁ་རྐྱབ་ནི་གི་ས་གོ་ཅིག་བྱིན་མས་པ་ལགས་ཁོང་གིས། ད་ཨ་ནི་འབད་ཞིནམ་ལས་ད་ང་གིས་ད་རིས་ཀྱི་ཨ་ནི་MTV འདི་ད་ང་གིས་འགོ་དང་པ་ཨིན་ལགས། སི་སའུ་ཅིག་ད་ང་གིས་རི་ལིསི་འགྱོ་བའི་སྒང་ལུ་ད་ང་གིས་ནཱ་ལུ་ད་ཞིནམ་ལས་ང་གིས་ག་ཅི་མནོ་ནི་མས་ཟེར་བ་ཅིན་ཨ་ཕི་ས་གོ་ནང་ལུ་ང་གིས་ཨ་ནེམ་ཅིག་འབད་མི་འདི་ཨ་ཙི་ཅིག་ཅིག་འབད་ཚུགས་ནི་མས་ཟེར་མནོ་ནི་མས་པ་ལགས། ད་ཨ་ནི་གིས་འབདཝ་ད་ར་ང་དེ་ལས་ང་ལུ་ཨ་ནི་ཨིནསི་པ་ཡར་ཅིག་ཐོབ། ད་ང་གིས་དོ་རུང་MTV ནེགསི་ནང་ཐོབ་རུང་ང་སེམས་ཨིན་ལགས། ད་ང་གིས་གསུངས་དོ་བཟུམ་སྦེ་ལགས། ད་ཨ་ནི་སྦེ་ར་གོ་སྐབས་ཐོབ་པ་ཅིན་ད་གོ་སྐབས་འདི་ལེན་ནི་རེ་ཌི་ར་ཨིན་ཟེར་ཞུ་ནི་ལགས། ད་ཌའི་རེག་ཊར་གྱི་ཁ་ཐུག་ལས་ཏེ་གོ་སྐབས་གནང་དགོཔ་འདི་ཁག་ཆེ་མས་ལགས། གནམ་མེད་ས་མེད་སྤྲོ་བ་འདུག། ཏེ་ང་རའི་གིས་བལྟཝ་ད་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ཏེ་ནཱ་གིས་ཏེ་ཕོ་འཁྲབ་ཚུ་འབད་ནི་གི་འོས་འབབ་ཅིག་མཐོང་ཡི་ཟེར་ཞུ་དོ། ད་ལོག་ཤུལ་ལས་ད་མིའུ་ཛིཀ་བི་ཌིའོ་ཟེར་སྨོ་ཤིག་ལགས། ཨ་ཝཱརཌ་ཅིག་ཡོད་པ་ཅིན་ཨ་ནཱ་ལས་ཏེ་ང་ཇུ་རི་འབད་བ་ཅིན་ང་རའི་ཁ་ཐུག་ལས་ཏེ་བེསཊ་ཨེག་ཊར་འདི་ཁྱོད་ཀྱིས་ར་ཐོབ་ཅི་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ད་ནཱ་བུ་ཆ་ཁྱབ་ཡང་འཛོམས་གསུམ་ད་ལུ་ང་བཅས་ལུ་ཨ་ནི་ཡོན་ཏན་བཟུམ་ཅིག་མས་པ་ལགས། ཏེ་ང་བཅས་ཨིནསི་པ་ཡར་ཅིག་ཐོབ་མས། ཏེ་ནཱ་བུ་ཆ་ཁྱབ་ཨིན་མི་འདི་ཧེ་མ་ལས་ཡང་འཛོམས་གདོང་ཁར་འཐོན་ས་ས་ཨིན་མས་ལགས། ཨ་ནི་ཕར་ཚུར་ནི་ཀེམ་ར་ཚུ་གདོང་ཁར་ད་ང་བཅས་འདི་འབད་བ་ཅིན་འགོ་དང་པ་འབད་འབདཝ་ད་ལུ་ད་ནཱ་བུ་ཆ་ཁྱབ་ར་ང་བཅས་ལུ་ཨ་ནེམ་ཅིག་ཨིནསི་པ་ཡར་གྱི་ཝརཌསི་ཚུ་བྱིནམ་ད་འདི་we feel so blessed ལགས། Thank you so much. ཏེ་ང་བཅས་ཏེ་གནམ་མེད་ས་མེད་ཏེ་ཨོ་ནར་ཕིལ་འབདཝ་མས། ཏེ་ནཱ་གིས་ཨ་ནེ་སྦེ་ཞུ་འབདཝ་ད་བཀའ་དྲིན་ཆེ། ད་དྲི་བ་ཟེར་རུང་ཏེ་ད་ང་བཅས་ཀྱིས་ཏེ་ཡོད་ན་མེད་ན་སྙིང་རྗེ་སྨོ། ད་ཁྱོད་ར་གི་ད་མེཀ་ཨཔ་གི་ཁ་ཐུག་ལས་ཏེ་མ་པ་ལེ་ཤ་ཅིག་ར་གསུང་གནང་སྟེ་སྨོ་ཤིག། ད་ད་ལྟོ་གི་ཐད་ཁར་འབད་བ་ཅིན་ད་you've been working with Gaylor Visual all the time སྨོ་ཤིག་ལགས། ད as a makeup artist ད་ད་ལྟོ་གི་ཏེ་འགོ་དང་པ་སྨོ་ཀོ་རི་ཨོ་གྲ་ཕིང་སྦེ་ནཱ་གིས་ཏེ་འབད་གནང་ནུག། ཏེ་ད་ཨ་ནེ་སྦེ་འབདཝ་ད་ལོག་ཤུལ་ལས་གོ་སྐབས་ཏེ་ཁོ་དང་གཅིག་ཁར་ར་ཏེ་ཁོ་དང་མཉམ་ཁོ་དང་གཅིག་ཁར་ར་འབད་ནི་གི་སེམས་ཨིན་ན་ཡང་ཅིན་གཞན་ཁ་ལས་གོ་སྐབས་ཐོབ་པ་ཅིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་གསུང་ཚུགས་པ་ཅིན། ལགས་བཀའ་དྲིན་ཆེ། ཨ་ནི་བཟུམ་དྲི་བ་ཨཱསཀ་འབད་མི་འདི་ལུ། སོ་མ་པ་ང་ལུ་ཕརསཊ་གོ་སྐབས་གནང་མི་འདི་གེ་ལི་བི་ཞུ་ཨལ་པི་རི་ཛེནཊ་ཨིན་སྨོ། གོ་སྐབས་འགོ་དང་པ་ར་ཁོ་གིས་གནང་ཡི་ང་ལུ་གོ་སྐབས་ཨ་ནི་བཟུམ་འདི་མེཀ་ཨཔ་གི་འབད་རུང་ཀོ་རི་ཨོ་གྲ་ཕར་གྱི་འབད་རུང་ཏེ་ཨ་ནཱ་ལས་སྦེ་རྐྱངམ་ཅིག་མུ་བི་ནང་ལུ་ཐོབ་ཐོབ་ཨིན་པས། སོ་ཨ་ནི་འབདཝ་ད་ལུ་མ་གཞི་སོ་སོ་ནང་ལུ་ཐོབ་པ་ཅིན་ང་གོ་སྐབས་འདི་ལེན་འོང་ཟེར་ཞུ་ནི། དེ་འབདཝ་ད་ལཱ་འདི་གེ་ལི་བི་ཞུ་ཨལ་པི་རི་ཛེནཊ་དང་གཅིག་ཁར་འབདཝ་ད་ར་སྟབས་བདེ་ཟེར་ཞུ་ནི། མི་དགའ་ཏོག་ཏོ་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། ད་མ་པ་ཨིན་ནཱ་གིས་གསུང་དོ་བཟུམ་སྦེ་ད་ང་ཁོ་དང་གཅིག་ཁར་ལཱ་འབད། དེ་ལཱ་ཟེར་རུང་ཏེ་ད་མིའུ་ཟིག་བི་ཌིའོ་ཅིག་ཏེ་བོའི་ཕེནཌ་ཡོད་ག་ཟེར་མེན་ན། ཏེ་མི་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་ཁོ་ར་གི་ཁ་ཐུག་ལས་ཏེ་ད་as a director རྐྱངམ་ཅིག་མེན་པར་as an actor དེ་ལས་ག་ཅི་གི་ཐད་ཁར་འབད་རུང་ཁོ་གིས་བལྟ་འོང་པ། ད་དེ་འབདཝ་ད་མི་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་ཞུ་དོ། ལོག་ཤུལ་ལས་འབད་རུང་ཏེ་ལཱ་འབད་ནི་གི་ཏེ་ཡོད་ཟེར་ཞུ་དོ་ལགས། ཕིའུ་ཅར་ནང་ཏེ་སྨོ། I'm looking forward to work with him. མི་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་ཞུ་ནི་ཨིན། Before we end this Ride to the Hour talk show ལགས, I know people are very excited. You still མི་འདི་ཚུ་གིས་མནོ་དོ་ད་འབདན་མཇུག་མ་བསྡུ་རུང་ཏིག་ཏིག་བཏང་ནུག་ཟེར་མནོ་དོ། མ་གཞི་ད་ང་རའི་ཁ་ཐུག་ལས་དེ་སྦེ་མནོ་དོ། Because first time as a host གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ། ཏེ་ང་ར་ཏེ་གནམ་མེད་ས་མེད་སྤྲོ་བ་བྱུང་། དྲི་བ་བཀོད་འབདཝ་ད་དེ་སྦེ་ཏེ་མནོ་བསམ་བཏང་ཡང་མ་བཏང་། དེ་ལས་སྦེ་དྲི་བ་བཀོད་ནི་གི་ཏེ་ཨ་ནི་བཟུམ་སྦེ་ལས་རིམ་ཅིག་ཏེ་ག་དེ་སྦེ་ཐོབ་ག་ཏེ་ང་ར་གིས་མནོ་བསམ་བཏང་ཡང་མ་བཏང་། རེ་ཅིག་བཀོད་ཡང་མ་བཀོད། ཏེ་ད་རིས་ཏེ་གོ་སྐབས་ཐོབ་ད་གནམ་མེད་ས་མེད་སེམས་དགའ་ཟེར་ཞུ་དོ་ལགས། ཏེ་ང་བཅས་ཀྱིས་before we wrap up ལགས, if director can say something about this སྨོ་ལགས། ཊོཀ་ཤོ་འབད་རུང་ད་ཁྱོད་ར་གི་upcoming music video མི་ཁ་ལེགས་ཤོམ་ཟེར་མི་འདི་མགྱོགས་པ་ར་རི་ལིསི་འབད་ནི་མས་སྨོ། ཡུ་ཊུབ་ནང་ལུ། ད་ཨ་ནི་ཁ་ཐུག་ལས་ཅིག་ཆུང་ཀུ་ཅིག་སླབ་སྦེ་ཏེ་ང་བཅས་ཀྱིས་ཏེ་wrap up ཅིག་འབད་ཚུགས་པ་ཅིན། ལགས་བཀའ་དྲིན་ཆེ། ད་ང་གི་ཁ་ཐུག་ལས་མཇུག་གི་ཨ་ནི་སླབ་ནི་གི་གོ་སྐབས་ཆུང་ཀུ་ཅིག་ཐོབ་ནི་གི་སེམས་དགའ་ཡི། ད་ང་མི་ཁ་ལེགས་ཤོམ་གྱི་སྐོར་ལས་མི་ཞུ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་མི་ཁ་ལེགས་ཤོམ་སྐོར་ལས་འདི་ད་ཁོང་འདི་ཚུ་གིས་ང་བ་ལྷག་སྦེ་ཁོང་ར་ད་ལྟོ་འདི་ནང་ཡོད་པ། ཨ་ནི་འབདཝ་ད་ལུ་ད་ང་བཅས་ད་རིས་ཨ་ནི་ཤོ་འདི་ད་རིས་འགོ་བཙུགསཔ་ཅིག་ཨིན་ལགས། ཕརསཊ་ཨེ་པི་སོཌ་ཨིན། ད་ཨ་ནི་འདི་ནམ་ནམ་ཐོན་འོང་ག་ཏེ་འདི་ཚུ་འདི་ནཱ་བུ་ཚུ་གིས་མགྱོགས་པ་ར་མཁྱེན་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་འདི་མཱནཐ་ནང་ལུ་ང་བཅས་ཀྱིས་འབད་ཚུགས་པ་ཅིན་ཏེ་ཚར་གཉིས་ཡང་ཐོན་འོང་ག་སླབ་མི་ཤེས། ཏེ་ཨ་ནི་འདི་ད་ནཱ་བུ་གཟིགས་མི་ཚུ་གིས་ད་ང་བཅས་ཀྱིས་ཨ་ནི་བཟུམ་Ride to the Awards གི་ཊིམ་ད་ཀོན་ཊི་ནིའུ་སྦེ་འབད་ནི་གི་དོན་ལུ་ད་ད་རིས་ཀྱི་ནཱ་ཨ་ནི་རུ་མརསི་ཀི་ཅེན་གྱིས་རྒྱབ་སྐྱོར་གནང་དོ་བཟུམ་སྦེ་ཏེ་ནཱ་བུ་ཚུ་གིས་ད་རུང་ང་བཅས་ཀྱི་ནེགསིཊ་འདི་དེ་བ་དྲག་སྦེ་འབད་ནི་གི་དོན་ལུ་རྒྱབ་སྐྱོར་ཅིག་ག་ར་གིས་མཛད་གནང་ཟེར་ཞུ་ནི་ལགས། ཏེ་ང་བཅས་ལུ་རྒྱབ་སྐྱོར་འདི་ཨ་ནི་བི་ཌིའོ་འདི་ལའིཀ་སབ་སི་ཀརའིབ་ཅིག་འབད་རུང་ཡང་འདི་ཡང་རྒྱབ་སྐྱོར་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རིས་ཀྱི་ཨ་ནི་Ride to the Awards ནང་ལུ་ཏེ་བཀའ་དྲིན་ཅིག་བསམ་དགོཔ་ཡོད་ཟེར་ཞུ་ནི་ལགས། ཏེ་དེ་ཡང་ག་ལུ་བསམ་ནི་སྨོ་ཟེར་བ་ཅིན་ད་ལྟོ་ནཱ་ཡོད་མི་ང་བཅས་ར་གི་ཧོསཊ་སྐལ་ལྡན་གྱིས་ཞུ་བཞིན་དུ་གནམ་མེད་ས་མེད་ཁོ་གིས་སྤྲོ་བ་ཆེ་ཏོག་ཏོ་སྦེ་ང་བཅས་ལུ་དྲི་བ་འདི་ཚུ་ཨ་ནི་སྦེ་བཀོད། དེ་ལས་ང་བཅས་ཀྱི་མི་ཁ་ལེགས་ཤོམ་གྱི་ཊིམ་འདི་ཚུ་གིས་ཁོང་ར་གི་ཁ་ཐུག་ལས་སྤྲོ་བ་ཆེ་ཏོག་ཏོ་སྦེ་ལན་འདི་ཚུ་ཏེ་ཧེ་མ་ལས་ཉམས་མྱོང་ཡོདཔ་བཟུམ་སྦེ་ཨ་ནི་སྦེ་ཞུ་ཐངས་ད་སྦེ་འབདཝ་ད་ལུ་འདི་ཨ་ནི་འབད་ནི་འདི་གིས་ར་ང་བཅས་Ride to the Awards སླབ་མི་ཤོ་འདི་ཨ་ནི་མེན་ན་ཟེར་མནོཝ་མས་ལགས། དེ་རུང་ཁོང་ད་ལྟོ་ཚུན་ཚོད་ལྕོགས་གྲུབ་ཨ་ནི་སྦེ་འབག་ནི་འདུག། ཞུ་ནི་བཅར་ནི་དེ་ལས་ཁོང་གི་ལྕོགས་གྲུབ་དྲི་བ་ཐེབས་ཏེ་ཏེ་མི་ཁ་ལེགས་ཤོམ་གཟིགསཔ་ད་ལས་ཀྱི་ནཱ་བུ་གིས་མཁྱེན་མི་ཚུགས་ཟེར་ཞུ་ནི། ཁོ་གི་སྐད་ག་དེ་སྦེ་འདུག། ཁོ་གིས་ཨེཀ་ཊིང་ག་དེ་སྦེ་འབད་ནུག། མོ་གིས་ཀོ་རི་ཨོ་གར་ཕི་ག་དེ་སྦེ་འབད་ནུག། ཨ་ནི་འབད་ནི་འདི་གིས་ར་དེ་བཟུམ་གྱི་སྤྲོ་བ་ཡོད་མི་ལྕོགས་གྲུབ་ཡོད་མི་ན་གཞོན་ལེ་ཤ་འདུག་པ་ལགས། གདོང་ཁར་འཐོན་མ་ཚུགས་པར་རྒྱབ་ཁར་ལུས་མི། ཏེ་ག་ར་གི་རྒྱབ་སྐྱོར་འདི་རུང་གདོང་ཁར་འཐོན་མི་མིང་གཏམ་འཐོན་མི་ཚུ་ལུ་རྐྱངམ་ཅིག་འདུག་པ་རྒྱབ་སྐྱོར། ཨ་ནི་འབདཝ་ད་ང་བཅས་རྒྱབ་ཁར་ལུས་མི་འདི་ཚུ་ལུ་རྒྱབ་སྐྱོར་ཨ་ནེམ་ཅིག་མིན་འདུག་ཟེར་མནོ་སྦེ་ར་ང་བཅས་ཀྱིས་ད་Ride to the Awards ཟེར་འདི་ང་བཅས་ཀྱིས་འགོ་འདྲེན་འཐབ་ཅི། ད་རིས་འགོ་བཙུགས་ཡི། ཏེ་འགོ་བཙུགསཔ་ད་ད་རུང་ནཱ་བུ་ཚུ་གིས་ད་ལྟོ་སཔོར་ཊི་གནང་ཡང་གནང་ཡི། ད་གཞན་མི་མ་མཁྱེན་མི་འདི་ཚུ་གིས་ཡང་དེ་སྦེ་ར་ང་བཅས་ལུ་རྒྱབ་སྐྱོར་གནང་དོ་འོང་ཟེར་གནམ་མེད་ས་མེད་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ང་རང་འགོ་དང་པ་འབད་བའི་འདི་དེམ་ཅིག་ ག་ཅི་ཞུ་ནི་ཞུ་མི་ཤེས་ཞུ་ནི་ལགས། མི་མཐོང་ཟིན་ན་ལགས། ད་ང་གིས་ད་ཞུ་ནི་ཟེར་རུང་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ད་མིའུ་ཛིཀ་བི་ཌིའོ་བཟོ་མི་ལེ་ཤ་འདུག་ལགས། མེད་ཟེར་ཞུ་ནི་མེན་སྨོ་ལགས། གཅིག་བ་གཅིག་ལྕོགས་གྲུབ་འདུག་ལགས། ཌའི་རེག་ཊར་འབད་རུང་ཡང་གཅིག་བ་གཅིག་ལྕོགས་གྲུབ་འདུག་ལགས། ད་ང་ར་ཅོག་ར་འཐདཔ་སྦེ་གོ་སྐབས་ལེན་དགོ་མནོ་མི་ཏེ་གོ་སྐབས་མ་ཐོབ་པར་ཡོད་མི་ཚུ་ལེ་ཤ་ཡོད་འོང་ལགས། ད་ཨ་ནི་བཟུམ་འབད་བ་ཅིན་ད་གོ་སྐབས་ད་ནངས་པ་ཆ་ཁྱབ་ཀྱིས་ལེན་ནི་གི་སེམས་ཡོད། ཨ་ནི་བཟུམ་འབད་བ་ཅིན་ད་ང་གིས་སོ་སོ་འདི་ཚུ་སྐྱོ་བའི་ས་ལས་ཞུཝ་མེན་ལགས། ཌའི་རེག་ཊར་འདི་ཚུ་ལུ་ཡང་ལགས། ད་དེ་འབདཝ་ད་ལུ་ད་རིས་འགོ་དང་པ་གོ་སྐབས་ང་ལུ་ཁོ་གིས་གནང་མི་བརྟེན་ཏེ་གིས་ད་ང་བཀའ་དྲིན་འདི་ཁོ་ལུ་བསམ་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཁོ་གིས་ད་དགེ་ལེགས་བི་ཞུ་ཨལ་གྱ་ནི་ཡུ་ཊུབ་ཅིག་ཡང་སབ་སི་ཀ་རའིབ་འབད་དེ་བཀའ་དྲིན་བསྐྱང་གནང་ལགས། ད་ཅོག་ར་འཐདཔ་སྦེ་ད་མི་ཁག་ལེ་ཤ་སྐོར་ལས་འདི་ད་རིས་ག་ར་ཞུ་བཞག་པ་ཅིན་ཏེ་ནཱ་མི་འདི་ཚུ་ས་ལང་སྟེ་མི་གིས་ཨ་ནི་ཅིག་འགྱོ་ནི་མི་ཚུགས་ནི་ཨིན་ལགས། ད་ཨ་ནི་འབད་ཞིནམ་ལས་ད་དགེ་ལེགས་བི་ཞུ་ཨལ་ཅིག་ཁར་ལགས་ད་ཨེམ་ཊི་ཝི་རེ་བཟོ་ནི་གི་སེམས་རེ་ཡོད་པ་ཅིན་ད་ཁོ་ནམ་འབྲེལ་བ་འཐབ། ཏེ་ཁོ་ལུ་འབྲེལ་བ་འཐབ་པ་ཅིན་ད་ཁོ་གིས་རྒྱབ་སྐྱོར་འབད་ར་འབད་འོང་མས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་གི་ཐོག་ལས་འབད་རུང་རྒྱབ་སྐྱོར་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན། རང་རང་ཞབས་ཏོག་ཅིག་རྐྱབ་མ་ཤེས་ཏེ་འབད་རུང་ཡང་ག་དེ་སྦེ་ཨིན་ན་ག་ཅི་བཟུམ་འབད་དགོཔ་ཨིན་ན་ཏེ་ཌའི་རེག་ཊར་འདི་གནམ་མེད་ས་མེད་for me ལགས། He is very frank ལགས། He's down to the earth ལགས། Down to the earth. He's very frank and ཁོ་ཙིགཔ་ཟ་ནི་ད་ང་གིས་གདོང་ད་ལྟོ་ང་ཉིནམ་གསུམ་ལྷག་མ་བྱུང་སྨོ་ལགས་ཨེམ་ཊི་ཝི། ད་བཟུམ་ནང་འབདཝ་ད་ལུ་ཙིགཔ་ཟ་ནི་ལུ་བློ་ས་ཏ་སླབ་ནི་མ་པ་ལས་མིན་འདུག་ཟེར་ཞུ་ནི། ཏེ་ད་ལྟོ་སོ་སོ་ཌའི་རེག་ཊར་འདི་ཚུ་ལུ་སླབ་མི་སླབ་དོ་སླབ་མེན་ཟེར་ཞུ་ནི་ལགས། ད་ང་གིས་འདི་འགོ་དང་པ་ཁོ་གིས་ང་ལུ་ད་གོ་སྐབས་བྱིན་མི་བརྟེན་ཏེ་གིས་ཏེ་ད་ང་ཁོ་ལུ་བཀའ་དྲིན་བསམ་མི་འདི་ཨ་ནི་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ལགས་ད་ང་ར་བཟུམ་སྦེ་རྒྱབ་སྐྱོར་ལེན་དགོ་མནོ་ཞུ་མི་ལེ་ཤ་ཡོད་པ་ཅིན་ད་དགེ་ལེགས་ཅིག་ཁར་བཀའ་དྲིན་ད་ཁོ་ཅིག་ཁར་འབྲེལ་བ་འཐབ་པ་ཅིན་ཁོ་གིས་རྒྱབ་སྐྱོར་ཅིག་ནངས་པ་ཆ་ཁྱབ་ལུ་བྱིན་ར་བྱིན་འོང་ཟེར་ཞུ་ནི་ཨིན་ལགས། དེ་འབད་ནི་འདི་བརྟེན་ཏེ་གིས་ད་ང་ར་གིས་ཞུ་ནི་ཟེར་རུང་ཨ་ནེམ་ཅིག་ཞུ་ནི། བཀའ་དྲིན་ཆེ་ལགས། གཙོ་བོ་ར་ང་ག་ཅི་ཞུ་ནི་སྨོ་ཟེར་བ་ཅིན་ལགས་ད་རིས་ང་བཅས་དགེ་ལེགས་ལགས་བི་ཞུ་ཨལ་པི་རེ་ཛེནཊ་གི་ཁ་ཐུག་ལས་སྦེ་དེ་བཟུམ་གྱི་ལས་རིམ་ལགས་ཏེ་འགོ་དང་པ་ཨ་ནི་བཟུམ་གྱི་བཅའ་སྒྲིག་མཛད་གནང་སྟེ་ཁོ་ར་ཏེ་དུས་ཚོད་མ་ཐོབ་སྟེ་འབད་རུང་ཨ་ནི་བཟུམ་ཅིག་གི་ཏེ་བཅའ་སྒྲིག་འབད་སྦེ་ཏེ་ང་བཅས་ག་ར་ལུ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ཅི་འདི་ང་ག་ཅི་ཞུ་ནི་སྨོ་ཟེར་བ་ཅིན་ལགས་ད་འབྲུག་རྒྱལ་ཁབ་ནང་ལུ་ད་ན་གཞོན་ཚུ་ལེ་ཤ་ཡོད་ལགས། ད་གློག་བརྙན་གྱི་ཁ་ཐུག་ལས་ཨེག་ཊིང་ལགས་ད་འཁྲབ་རྩེད་འབད་ནི་གི་ད་སིང་གིང་ལགས་ཞབས་ཁྲ་སྐད་འཐེན་ནི་གི་ནང་སྤྲོ་བ་ཡོད། ཨིན་དེ་འབད་རུང་ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་འབད་ནི་འདི་གིས་ཏེ་མི་རློབས་འདི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ང་འདི་ལུ་འོང་འབབ་ཅིག་མིན་འདུག། ང་ལུ་ཐོན་ཁུངས་ཅིག་གནམ་མེད་ས་མེད་ཅིག་ག་ནི་ཡང་མིན་འདུག། ཏེ་ང་ལུ་ཏེ་ཁེབ་ས་ཅིག་གནམ་མེད་ས་མེད་ཅིག་མིན་འདུག་ཟེར་སླབ་སྦེ་ཏེ་ང་བཅས་ར་གི་སེམས་ལུ་སེམས་ཤུགས་འདི་མ་ད་ཉམས་སྦེ་བཀོ་མ་བཞག་ཟེར་ལགས། རང་གིས་འབད་མི་ལཱ་འདི་གདོང་ཁར་བཀལ་སྦེ་འབད་མི་ལཱ་འདི་ལགས་ད་འཁྲབ་རྩེད་ཀྱི་ཁ་ཐུག་ལས་འབད་རུང་སྐད་འཐེན་ནི་གི་སྤྲོ་བ་ཡོད་དེ་འབད་རུང་ལགས་འདི་བཀོ་མ་བཞག་པར་རྩ་འགེངས་ཏེ་ར་འབད་བ་ཅིན་ནམ་ཅིག་གི་ཚེ་ཏེ་དགའ་བའི་གི་དུས་ཅིག་ཤར་འོང་། ཨ་ནི་འབད་ནི་འདི་གིས་ན་གཞོན་ཚུ་ག་ར་རང་རང་སོ་གི་སྤྲོ་བ་དང་བསྟུན་ཏེ་རྩ་འགོ་འདི་ག་ཏེ་བཙུགས་ན་དེ་ལས་ཏེ་ག་ཏེ་སྡོད་ན་མ་ཤེས་པ་ཅིན་ཏེ་རོགས་ཤེས་མི་མཐོང་མི་ལེ་ཤ་ཡོད། འདི་ཚུ་དང་འབྲེལ་བ་འཐབ་སྟེ་རང་གི་ཁ་ཐུག་ལས་རྩ་འགེངས་སྦེ་འབད་བ་ཅིན་ཏེ་ནམ་ཅིག་ཚེ་དགའ་བའི་གི་དུས་ཅིག་ཤར་འོང་། ལཱ་ལེགས་ཤོམ་འགྱོ་འོང་ཟེར་ཏེ་ངེའི་ཁ་ཐུག་ལས་ཨ་ནི་སྦེ་ཞུ་ནི་ཞུ་ནི། ང་རའི་ཁ་ཐུག་ལས་འདི་ནཱ་བུ་ལྟདམོ་གཟིགས་མི་ཚུ་གིས་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་རྐྱངམ་ཅིག་ཨིན་ལགས། དགེ་ལེགས་བི་ཞུ་ཨལ་པི་རེ་ཛེནཊ་ནང་ལུ་དགེ་ལེགས་བི་ཞུ་ཨལ་པི་རེ་ཛེནཊ་གི་ཡུ་ཊུབ་ཅེ་ནལ་ཨིན་ཕེསི་བུཀ་པེཇ་ཨིན་ཨིནསི་ཊ་གརམ་པེཇ་ཨིན་སྨོ་ལགས། འདི་ཚུ་ག་ར་ནང་ཕོ་ལོ་འབད་གནང་ཟེར་ཞུ་ནི་སྦེ་ཨིན་ལགས། དེ་ལས་མི་ཁག་ལེ་ཤ་མིའུ་ཛིཀ་བི་ཌིའོ་རི་ལིསི་འགྱོཝ་ད་ལའིཀ་ཅིག་དང་སབ་སི་ཀརའིབ་ཅིག། དེ་ལས་ནཱ་བུ་ཚུ་ཡང་དེ་བཟུམ་གྱི་བཟོ་ནི་གི་སྤྲོ་བ་རེ་ཡོད་པ་ཅིན་དགེ་ལེགས་བི་ཞུ་ཨལ་པི་རེ་ཛེནཊ་གི་པེཇ་ཕེསི་བུཀ་པེཇ་ཕོ་ལོ་འབད་བཞག་པ་ཅིན་བརྒྱུད་འཕྲིན་ཨང་གྲངས་འདི་ཚུ་ག་ར་ནཱ་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། Well, that's it ལགས. Thank you so much everyone for watching our talk show right to the hours ལགས. So this is our first episode ལགས. Don't forget to subscribe Gelek Visual Present on YouTube channel. Not only on YouTube channel ལགས. He's everywhere on social media, on Instagram, on TikTok, on Facebook. So don't forget to watch this music video when it's out on YouTube. Thanks. Thank you ལགས. See you next time. Right to the hours.